བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་དོར་ཁ་བྱོན་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡི། ན་ཧིང་ཞི་གཡོགཔ་260012ཀྱིས་ཞི་གཡོག་ནང་ལས་དགོངས་ཞུ་འབད་དེ་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིན་མས། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་སྟེ་བཀལ་དོ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡོདཔ་ཨིན། ཏེ་མི་དབང་མཆོག་བ་ཡན་ཕོ་བྲང་ནང་ལུ་ཕེབས་པའི་སྐབས་ཀུ་ཝེཊ་ཀྱི་རྒྱལ་སྲས་ཤེག་མི་ཤཱལ་ཨལ་ཨ་མེད་ཨལ་ཇ་བར་ཨལ་ས་བཱ་གིས་ཕེབས་བསུ་ཞུ་ནུག། གཟིགས་སྐོར་གྱི་སྐབས་མི་དབང་མངའ་ཞབས་མཆོག་གིས་ཀུ་ཝེཊ་ཀྱི་མི་དབང་རྒྱལཔོ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་མ་དོ་བར་ཀུ་ཝེཊ་ལུ་ཡོད་པའི་འབྲུག་མི་ཚུ་དང་གཅིག་ཁར་ཡང་མཇལ་གནང་ནུག། ཏེ་འབྲུག་དང་ཀུ་ཝེཊ་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་འགོ་བཙུགས་ཏེ་དུས་ཅི་གི་ལོ་40འཁོརཝ་ཨིན་མས། ད་རེས་གཱལཕ་རྒྱལ་ཁབ་ཚུ་ནང་འབྲུག་མི་ལཱ་འབད་མི་དང་ཆོས་ལྟ་སྡོད་མི་5300དེ་ཅིག་ཡོད་ས་ལས་3500དེ་ཅིག་ཀུ་ཝེཊ་ལུ་ཡོདཔ་ཨིན་མས། ད་རུང་མི་དབང་མཆོག་གིས་ཀུ་ཝེཊ་ལུ་བཞུགས་པའི་རིང་ཀུ་ཝེཊ་གི་སྐུ་འཁོར་དང་གཞུང་གི་ཆེ་མཐོའི་དཔོན་ཁག་ཚུ་དང་གཅིག་ཁར་ཡང་མཇལ་འཕྲད་མཛད་གནང་ནུག། ཏེ་ཁ་ཙ་མི་དབང་མངའ་ཞབས་མཆོག་གིས་ཀུ་ཝེཊ་ཀྱི་ཧེ་མའི་བློན་ཆེན་ཤེག་ན་སེར་མོ་ཧམ་མད་ཨལ་ཨེ་མད་ཨལ་ས་བཱ་དང་མཇལ་གནང་ནུག། དེ་ལས་ད་རེས་མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཞུང་གི་ལས་དོན་ལས་སྡེའི་ཁྲི་འཛིན་ཤེག་ཨག་མེད་མི་ཤཱལ་ཨལ་ཨེ་མད་ཨལ་ས་བཱ་དང་མ་རྩ་གཞི་བཙུགས་ལས་སྡེའི་ཡོངས་ཁྱབ་མདོ་ཆེན་ཤེག་མི་ཤཱལ་ཇ་བེར་ཨལ་ཨེ་མད་ཨལ་ས་བཱ་དང་གཅིག་ཁར་ཡང་མཇལ་གནང་ནུག། ཏེ་མི་དབང་མཆོག་གིས་ཀུ་ཝེཊ་ལུ་གཟིགས་སྐོར་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ཉིནམ་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་ཐེངས་བཞི་པ་དབུ་བཞུགས་མཛད་གནང་མི་དེ་སྤྱི་ཚེས་14གི་ཚེ་གྲོལ་གནང་ནུག། སྒྲུབ་ཆེན་གྲོལཝ་དང་འབྲེལ་མི་མང་ལུ་སངས་རྒྱས་སྨན་བླའི་མཐོང་གྲོལ་ཆེན་པོ་མཇལ་ཁ་གནང་ཡོདཔ་མ་ཚད་དངོས་གྲུབ་བླང་མཆོད་དང་གཏང་རག་ཚོགས་འཁོར་ཡང་བསྐོར་གནང་ཡོདཔ་ཨིན་མས། སྒྲུབ་ཆེན་འདི་སྐྱབས་རྗེ་མཆོག་གི་དབུ་བཞུགས་ཐོག་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ནུག། ཏེ་སྒྲུབ་ཆེན་འདི་ཡང་ང་བཅས་རའི་རྒྱལ་ཁབ་ནང་ནད་ཡམས་ལས་རྒྱལ་ཁ་ཐོབ་པའི་བཀའ་དྲིན་གཏང་རག་དང་མི་དབང་ཡབ་སྲས་རྣམས་ཀྱི་ཐུགས་འདུན་ཡིད་བཞིན་དུ་འགྲུབ་ནི་ལུ་གནང་ཡོདཔ་ཨིན་མས། དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་འགོ་འདྲེན་འཐབ་ནུག། འཕྲལ་ཁམས་ཅིག་ཁར་ཚོགས་ཡོད་པའི་འབྲུག་དམངས་གཙོའི་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་བཤད་མི་ནང་བཙག་འཐུ་དང་ཚོགས་རྒྱན་བཙུགས་ནིའི་བྱ་རིམ་ཚུ་ནང་ན་གཞོན་ཚུ་མང་སུ་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་མས། ཁོང་ལ་ལུ་ཅིག་གིས་སླབ་མི་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་ན་གཞོན་ཚུ་ལུ་བཙག་འཐུའི་ཤེས་ཡོན་མང་སུ་སྦེ་བྱིན་དགོ་པས་ཟེར་བཤད་ཅི། ཏེ་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ཉུང་ཤོས་ར་ལོ་18ལས་24གི་བར་ན་འབད་མི་དབྱེ་ཁག་ནང་ལས་ཐོན་ནུག་ཟེར་ཨིན་མས། སྤྱི་ལོ་2018ལུ་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ལོ་18ལས་24གི་བར་ན་འབད་མི་16,000ལྷགཔ་ཅིག་ར་ཨིན་མས། དེ་ཡང་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཡོངས་བསྡོམས་ལས་བརྒྱ་ཆ་4དེ་ཅིག་གི་རྩིས་ར་ཨིན་མས། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་འཁྲིལ་བ་ཅིན་ན་གཞོན་ཚུ་གྲ་སྒྲིག་མེདཔ་མ་ཚད་དམངས་གཙོའི་བྱ་རིམ་གྱི་སྐོར་ལས་ཁག་ཆེ་བའི་བརྡ་དོན་ཚུ་ཧ་མ་གོ་བས་ཟེར་ཨིན་མས། You know, soon as you turn 18, མི་ཚུ་གིས་འབད་བ་ཅིན་ག་ཨིན་རུང་ལོ་18ལངམ་ཅིག་དམངས་གཙོའི་བྱ་རིམ་གྱི་སྐོར་ལས་ཧ་གོ་ཟེར་མནོཝ་མས། དེ་གུ་ང་བཅས་ཀྱི་ན་གཞོན་ཚུ་གིས་འདེམས་ངོ་དང་སྲིད་དོན་ཚོགས་པ་ག་དྲགཔ་ཨིན་ན་དབྱེ་ཞིབ་འབད་ཚུགས་ཟེར་མནོཝ་ཨིན་མས། ཨིན་རུང་ང་བཅས་ཀྱིས་ན་གཞོན་ཚུ་དང་འབྲེལ་བ་འཐབ་ད་ཁོང་ཆ་ཁྱབ་ཀྱིས་དམངས་གཙོའི་བྱ་རིམ་གྱི་གྲངས་སུ་མེདཔ་བཟུམ་སྦེ་ཚོར་ཡི། They are not really engaged in these democratic processes. གྲོས་འཛོམས་ནང་གྲོས་བསྡུར་འབད་མི་ཚུ་གི་གྲས་ལས་གནད་དོན་གཅིག་དེ་ན་གཞོན་ཚུ་ལུ་དམངས་གཙོའི་དབང་ཆ་གི་སྐོར་ལས་ལོ་18ལངམ་ད་རྐྱངམ་ཅིག་གོ་བརྡ་སྤྲོད་ནི་མེན་པར་སློབ་གྲྭ་ནང་ལས་འགོ་བཙུགས་དགོཔ་སྦེ་གྲོས་བསྡུར་འབད་ཡི། ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱི་སློབ་གྲྭ་ཚུ་གདོང་ཁར་ཡོད་ནི་འདི་གིས་སློབ་གྲྭ་ཚུ་མང་ཤོས་ཅིག་ད་ཨིན་ཕོར་མེ་ཤཱན་ག་ཅི་བྱིན་རུང་ར་ཁོང་གིས་བྱིནམ་མས་པ་ལགས། ཏེ་ང་བཅས་ཀྱི་ཡང་ཨ་ལུ་ཆུང་ཀུ་ཨིན་རུང་འདྲ་ཡང་དེ་ནང་ལུ་ན་གཞོན་ཨིན་རུང་འདྲ་ཡང་ཁོང་གིས་བཅའ་མར་གཏོགས་ཚུགསཔ་བཟོ་དགོ་པ་ཅིན་ད་རིས་ལས་ར་ཁོང་གིས་ང་བཅས་སྐྱེས་ལོ་18ལངམ་ད་སྒུག་མ་སྡོད་པར་ཆུང་ཀུ་སྒང་ལས་ར་སློབ་གྲྭ་གི་ས་གོ་ནང་ལས་ལྷབ་མི་འདི་མི་སྡེ་ནང་ཡང་སྤེལ་ནི་གི་གོ་སྐབས་ཅིག་ཁོང་ལུ་ཡང་ཐོབ་ཚུགས་པ་ཅིན་ ཏེ་ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, ཁོང་ཆ་ཁྱབ་ལོ་18ལང་ཚོགས་རྒྱན་བཙུགས་ནིའི་ངོས་འཛིན་འདྲ་པར་ཐོབ་ད་ལུ་ཁོང་རའི་འགན་ཁུར་འདི་གི་སྐོར་ལས་གསལ་ཏོག་ཏོ་སྦེ་ཧ་མི་གོ་བས། དེ་འབདཝ་ལས་ན་གཞོན་ཚུ་ལུ་ཧེ་མ་ལས་ར་ཤེས་ཡོན་དང་གོ་རྟོགས་ཚུ་སྤྲོད་དགོཔ་འདི་ཁག་ཆེ་བས། Educating the young people even before they become eligible to vote is very important. རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་ཚེས་གྲངས་གསལ་བསྒྲགས་མ་འབད་བར་ཡོད་རུང་བཙག་འཐུ་རནམ་ཟླཝ་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་ཀྱི་བཙག་འཐུ་ནང་ལུ་འཐུས་མི་10གིས་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། ད་ལྟོ་གི་རྒྱལ་ཡོངས་ཚོགས་སྡེའི་ཁྲི་འཛིན་བཀྲ་ཤིས་རྡོ་རྗེ་བརྩིས་ཏེ་གཞན་མི་འཐུས་མི་10གིས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་གྲལ་ཁར་མི་གཏོགས་ཟེར་ཨིན་མས། ཏེ་མི་ཚུ་གིས་ཁྲི་འཛིན་འདི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་གྲལ་ཁར་གཏོགས་ནི་ཨིན་མས་ཟེར་བའི་ལོ་རྒྱུས་དར་ཁྱབ་འགྱོ་སྟེ་ཡོད་རུང་ཁྲི་འཛིན་གྱིས་གསུངས་མི་ནང་ད་ལྟོ་ད་ལས་ཕར་གྱི་འཆར་གཞི་ཚུ་གི་ཐད་ཁར་ག་ནི་ཡང་ཐག་བཅད་བཅདཔ་མེད་ཟེར་ཨིན་མས། འཐུས་མི་ལོག་སྟེ་བཅའ་མར་མ་གཏོགས་མི་ཚུ་ཡང་མང་ཤོས་ཅིག་དབུས་ཕྱོགས་རྫོང་ཁག་ཚུ་ནང་ལས་ཨིནམ་ད་དེ་ཡང་བུམ་ཐང་ལས་ཉི་མ་དང་ཧཱ་ལས་ཨོ་རྒྱན་རྣམ་རྒྱལ། གཞལམ་སྒང་ལས་པདྨ་གྲགས་པ། ཐིམ་ཕུག་ལས་ཚེ་དབང་རིག་འཛིན་དང་ཀྲོང་གསར་ལས་བཀྲ་ཤིས་བསམ་གྲུབ། དེ་ལས་བསམ་གྲུབ་ལྗོངས་མཁར་ལས་འཇིགས་མེད་དབང་ཕྱུག་དང་བཀྲ་ཤིས་སྒང་ལས་ལྷ་འབྲུག། དེ་བཟུམ་སྦེ་ལྷུན་རྩེ་ལས་བསྟན་པ་རྡོ་རྗེ་དང་རྩི་རང་ལས་དཱན་ཀུ་མར་སུན་ཝར་ཚུ་ཨིན་མས། དེ་ལས་འཐུས་མི་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་ནི་སྦེ་ཡོད་མི་ཚུ་ཡང་ཆུ་ཁ་ལས་སངས་རྒྱས་རྡོ་རྗེ་དང་སྤ་རོ་ལས་ཨོ་རྒྱན་ཚེ་རིང་། མོང་སྒར་ལས་བསོད་ནམས་དཔལ་འཛོམས་དང་པདྨ་དགའ་ཚལ་ལས་ཆོས་སྙིང་རྡོ་རྗེ། དེ་ལས་བཀྲ་ཤིས་གཡང་རྩེ་ལས་ཀརྨ་རྒྱལ་མཚན་དང་སྤུ་ན་ཁ་ལས་ལྷ་སྐྱིད་སྒྲོལ་མ། མགར་ས་ལས་རྡོ་རྗེ་མཁའ་འགྲོ་དང་གསར་སྤང་ལས་ཨ་ནན་རའི། དེ་བཟུམ་སྦེ་དར་དཀར་ན་ལས་སུར་ཇ་མན་ཐ་པ་ཚུ་ཨིན་མས། ཏེ་བསམ་རྩེ་ལས་ཏིར་ཐ་མན་རའི་ཡང་ལོག་སྟེ་ར་བཙག་འཐུ་ནང་བཅའ་མར་གཏོགས་ནི་སྦེ་ཡོད་རུང་བཙག་འཐུ་ལྷན་ཚོགས་ཀྱི་ལམ་ལུགས་གསརཔ་དང་འཁྲིལཝ་ད་ཁོ་ལུ་ཟླཝ་དག་པ་ཅིག་གི་ལོ་10གི་ཉམས་མྱོང་མེདཔ་ཨིན་མས། དེ་གིས་སྦེ་ད་རེས་ཁོ་གིས་བཙག་འཐུ་ལྷན་ཚོགས་ལུ་ཞུ་ཡིག་བཙུགས་ཏེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་གྲ་སྒྲིག་ཚུ་འབད་དོ་ཡོདཔ་སྦེ་ཨིནམ་ད་དེ་ཡང་འཕྲལ་ཁམས་ཅིག་ཁར་བཙག་འཐུའི་ཤེས་ཡོན་གྱི་སྦྱོང་བརྡར་འགོ་འདྲེན་འཐབ་མི་དེ་མཇུག་བསྡུ་ནུག། དེ་བཟུམ་སྦེ་ད་རེས་ནངས་པ་བཙག་འཐུ་དང་འབྲེལ་བའི་རྩོད་རྙོག་སེལ་ནི་གི་སྦྱོང་བརྡར་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་10པའི་ནང་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་དེའི་སྒང་དང་འདོད་བསྐྱེད་མི་མི་191གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། ན་ཧིང་ཞི་གཡོགཔ་2212ཀྱིས་ཞི་གཡོག་ནང་ལས་དགོངས་ཞུ་འབད་དེ་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིནམ་ད་དེ་ཡང་གཞེས་ཧིང་དང་ཕྱདཔ་ད་800ལྷགཔ་ཅིག་གིས་ཐེབས་ཨིན་མས། ད་རུང་ན་ཧིང་ཁས་བླངས་ཀྱི་ཐོག་ལས་དགོངས་ཞུ་འབད་མི་དེ་ཡང་ལོ་10མ་ལངམ་ཅིག་གི་ནང་མཐོ་ཤོས་ཨིན་མས། ཏེ་དགོངས་ཞུ་འབད་དེ་ཡོད་མི་ཞི་གཡོགཔ་ཚུ་གི་གྲས་ལས་བརྒྱ་ཆ་60ལྷགཔ་ཅིག་གིས་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ནུག། ན་ཧིང་དགོངས་ཞུ་སྟེ་ཡོད་མི་ཞི་གཡོགཔ་ཚུ་གི་གྲས་ལས་712དེ་ཧེ་མ་ལྷན་ཁག་10ཡོད་མི་ཚུ་ནང་ལས་ཨིནམ་ད་གཞན་མི་1900དེ་རྩ་ཁྲིམས་ཅན་གྱི་གཙུག་སྡེ་དང་ཁྲིམས་བཟོ་ལྷན་སྡེ་དེ་ལས་དྲང་ཁྲིམས་ལྷན་སྡེ་དང་རང་སྐྱོང་ལས་སྡེ་ཚུ་ནང་ལས་ཨིན་མས། ཧེ་མའི་ལོ་ཚུ་ནང་ཞི་གཡོག་ནང་ལས་དགོངས་ཞུ་མི་དེ་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2021ལུ་ཞི་གཡོགཔ་1200ལྷགཔ་ཅིག་དང་སྤྱི་ལོ་2021ལུ་1700ལྷགཔ་ཅིག་དགོངས་ཞུ་ནུག། དེ་གི་གྲངས་སུ་གཡོག་ནང་ལས་ཨིན་ཅི་མིན་ཅི་དགོངས་ཞུ་བཅུག་སྟེ་ཡོད་མི་དང་ཁག་འབག་ཚང་ཡོད་མི་ཚེ་འདས་སོང་མི་དང་དམིགས་བསལ་གྱི་དགོངས་ཞུ་ལོ་གྲངས་ཚང་མི་དང་ཁས་བླངས་སྦེ་དགོངས་ཞུ་མི་ཚུ་ཚུདཔ་ཨིན་མས། ན་ཧིང་ལྷན་ཁག་ཚུ་གི་གྲས་ལས་ཞི་གཡོགཔ་དགོངས་ཞུ་མི་མཐོ་ཤོས་ར་སོ་ནམ་དང་ནགས་ཚལ་ལྷན་ཁག་ནང་ལས་199ཐོན་མི་དེ་ཨིན་མས། དེ་ལས་དངུལ་རྩིས་ལྷན་ཁག་ནང་ལས་110ལྷགཔ་ཅིག་དང་གསོ་བའི་ལྷན་ཁག་ནང་ལས་100ལྷགཔ་ཅིག། དེ་གི་འོག་ལས་བསྟན་རྒྱས་ལྷན་ཁག་ནང་ལས་67དགོངས་ཞུ་ཡོདཔ་ཨིན་མས། དེ་དང་གཅིག་ཁར་རྒྱུད་སྡེ་ལྷན་ཁག་དང་ནང་སྲིད་ལྷན་ཁག་ནང་ལས་ཞི་གཡོགཔ་50རེ་དགོངས་ཞུ་འབད་ནུག། དེ་བཟུམ་སྦེ་ཞབས་ཏོག་ལྷན་ཁག་ནང་ལས་41དང་ཤེས་རིག་ལྷན་ཁག་ནང་ལས་37། དེ་ལས་ལས་གཡོག་ལྷན་ཁག་ནང་ལས་32ཡང་དགོངས་ཞུ་ཡོདཔ་ཨིན་མས། ལྷན་ཁག་ཚུ་གི་གྲས་ལས་དགོངས་ཞུ་འབད་མི་ཐོན་མི་མང་ཤོས་ར་ཕྱི་འབྲེལ་ལྷན་ཁག་ནང་ལས་22ཐོན་ནུག། ཨིན་རུང་ར་རྒྱལ་གཞུང་ཞི་གཡོག་ལྷན་ཚོགས་འོག་ལས་ལས་སྡེ་སོ་སོ་སྦེ་འགྱོ་མི་ཚུ་གི་ལས་བྱེདཔ་ཚུ་ཡང་དགོངས་ཞུ་འབད་མི་གི་གནས་ཚུལ་དེ་གུ་བརྡབ་ཡོདཔ་ཨིན། དེ་ཡང་ལས་སྡེ་དེ་ཚུ་ནང་ལས་མི་64དགོངས་ཞུ་འབད་མི་དེ་གིས་ཞི་གཡོགཔ་དགོངས་ཞུ་འབད་མི་ཡོངས་བསྡོམས་ལས་བརྒྱ་ཆ་2ལྷགཔ་ཅིག་ར་ཨིན་མས། ལས་སྡེ་གཞན་ཚུ་ནང་ལས་1900དགོངས་ཞུ་ས་ལས་1100མ་ལངམ་ཅིག་གིས་དགོངས་ཞུའི་ལོ་གྲངས་མ་ཚངམ་ལས་དུས་མིན་དགོངས་ཞུའི་ཁེ་ཕན་ཚུ་མེདཔ་སྦེ་དགོངས་ཞུ་ཡོདཔ་ད་ཁོང་70ལྷགཔ་ཅིག་གིས་དུས་མིན་དགོངས་ཞུའི་ཁེ་ཕན་ཚུ་ལེན་ཏེ་དགོངས་ཞུ་འབད་ནུག། དེ་གུ་ཞི་གཡོགཔ་600ལྷགཔ་ཅིག་གིས་དགོངས་ཞུའི་ལོ་ཚད་ཚང་མི་དང་ཁག་འབག་ཚང་མི་དེ་ལས་ཚེ་འདས་སོང་མི་དང་ལ་ལུ་ཅིག་ཨིན་ཅི་མིན་ཅི་དགོངས་ཞུ་འབད་བཅུག་སྟེ་ཡོདཔ་ཨིན་མས། དེ་ལས་18་འདི་བདག་སྐྱོང་གི་གནད་དོན་ལུ་བརྟེན་གཡོག་ནང་ལས་བཏོན་བཏང་ཡོདཔ་ད་ཁོང་ཁལ་གཅིག་གཉིས་ཀྱིས་དམིགས་བསལ་གྱི་དགོངས་ཞུའི་ཁེ་ཕན་དང་སྦྲགས་དགོངས་ཞུ་འབད་ནུག། དེ་དང་གཅིག་ཁར་ལྷན་ཁག་10་དང་གཞན་མི་ལས་སྡེ་ཚུ་ནང་ལས་ཞི་གཡོགཔ་651་གིས་དམིགས་བསལ་གྱི་ངལ་གསོ་ལེན་ཏེ་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁ་ཙ་ཁ་ཉིནམ་ཅིག་ཁར་ཞི་གཡོགཔ་800་ལྷགཔ་ཅིག་གསརཔ་བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེལ་ལི་ལམ་འདི་ཤུལ་མའི་ལོ་གཉིས་ཀྱི་ནང་འཁོད་ལུ་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་རེལ་ལི་ལམ་འདི་བཟོ་ཚར་ཚར་ལུ་ལོ་གཉིས་དང་གསུམ་དེ་ཅིག་འགོར་འོང་ཟེར་ཨིན་མས། ཏེ་རེལ་ལི་ལམ་འདི་ཡང་དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གཉིས་ཀྱི་བར་ན་མཐུད་ནི་ཨིནམ་ད་རྒྱལ་ཁབ་ནང་དེ་བཟུམ་མའི་རེལ་ལི་གི་ཞབས་ཏོག་འགོ་བཙུགས་ནི་སྦེ་ཡོད་མི་འདི་འགོ་དང་པ་ཅིག་ཨིན་མས། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེལ་ལི་བཙུགས་ནི་གི་འཆར་གཞི་འདི་འབྲུག་གི་བློན་ཆེན་འགོ་དང་པ་རྒྱ་གར་ལུ་བྱོན་མི་སྐབས་གསུང་གྲོས་གནང་ཡོད་རུང་ནད་ཡམས་ལུ་བརྟེན་ལས་འགུལ་འདི་གི་ལཱ་འགོ་བཙུགས་ནི་ཕྱི་སོཔ་ཨིན་མས། ཨིན་རུང་ལས་འགུལ་འདི་གི་དོན་ལས་མཉམ་འབྲེལ་བརྟག་ཞིབ་ཀྱི་ལཱ་ཚུ་འཕྲལ་ཁམས་ཅིག་ཁར་མཇུག་བསྡུ་ནུག། ཏེ་ཀི་ལོ་མི་ཊར་57་འབད་མི་རེལ་ལི་གི་ཞབས་ཏོག་འདི་འགོ་བཙུགས་པའི་སྒང་ལས་རྒྱལ་ཁབ་ནང་ལུ་ཕྱིར་ཚོང་གི་ཐད་ཁར་གོང་འཕེལ་བཏང་ཚུགས་པའི་རེ་བ་ཡོདཔ་ཨིན་མས། ཕྱིར་ཚོང་འབད་ནི་གི་དོན་ལུ་ང་བཅས་རྡོ་དེ་ལས་ང་བཅས་ཀྱི་རྡོ་གི་རྡོ་རུག་དེ་ལས་དེ་མེན་ཟེར་ང་བཅས་ཕེ་རི་སི་ལི་ཀོན་ལ་སོགས་པ་འདི་ཚུ་ག་ར་ཕྱིར་ཚོང་འབདཝ་ད་ལུ་ཏེ་མར་རྒྱ་གར་གྱི་ལམ་བདའ་སྟེ་ཏེ་ད་ལྟོ་སྣུམ་འཁོར་ནང་ལུ་མར་འབགཔ་ད་ལུ་གནམ་མེད་ས་མེད་སྟབས་མ་བདེཝ་ཡོད་མི་འདི་ཚུ་ག་ར་སེལ་ཚུགས་ཟེར་ཞུ་ནི་སྦེ་ཨིན། ཏེ་དང་པ་ཅིག་ཨིན་ཌི་ཡ་རྒྱལ་ཁབ་ནང་ལུ་ང་བཅས་ཀྱི་ཅ་ཆས་འདི་ཚུ་ཕྱིར་ཚོང་འབདཝ་ད་ལུ་ཏེ་ཐེམ་ཐད་ཁར་ལས་ཕར་འགྱོ་མི་འདི་ཚུ་ཡང་ག་ར་ཏེ་དེ་བ་ཡང་མགྱོགས་དེ་བ་ཡང་གོང་ཁེཝ་སྦེ་ཏེ་འགྱོ་ཚུགས་པའི་གི་ཁར་ལུ་ང་བཅས་འབྲུག་དེ་ལས་རྒྱ་གར་དང་བང་ལ་དེཤ་གི་བར་ན་ཏེ་རེལ་རོཌ་འདི་མཐུདཔ་ད་འབད་བ་ཅིན་ཏེ་ང་བཅས་ནཱ་ལས་བང་ལ་དེཤ་ཕྱིར་ཚོང་ག་ཅི་ར་འབད་དེ་ར་འབད་རུང་ཏེ་མགྱོགས་སུ་ཅིག་འབད་བའི་ཁར་ལུ་གོང་ཚད་མར་ཕབ་སྟེ་གི་སྦེ་ཏེ་ང་བཅས་ཕྱིར་ཚོང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་གསུངས་མི་ནང་ད་རེས་རེལ་ལི་ལམ་འཐེན་ནི་སྦེ་ཡོད་མི་འདི་གིས་ད་ལས་ཕར་རྒྱལ་ཁབ་ཀྱི་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཞབས་ཏོག་ལེ་ཤ་ཅིག་ར་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། དེ་བཟུམ་སྦེ་བསམ་རྩེ་དང་ཝེསཊ་བེང་གཱལ་གྱི་བར་ན་རེལ་ལི་ལམ་སེལ་ནི་གི་བརྟག་ཞིབ་ཀྱི་ལཱ་ཚུ་སྤྱི་ལོ་2021་ལས་འབད་ཚར་ནུག། ཨིན་རུང་རྒྱ་གར་གྱི་ས་ཁར་རྒྱ་ཤིང་གི་ལས་སྡེ་ཚུ་ལས་ས་གཞི་ལེན་ནི་ནང་སྟབས་མ་བདེཝ་ཐོན་མི་དེ་གིས་ལས་འགུལ་གྱི་ལཱ་འགོ་བཙུགས་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལས་རྒྱ་གར་ཀོག་ར་ཇར་གྱི་བར་ན་རེལ་ལི་ལམ་སེལ་ནི་གི་ཁ་གསལ་སྙན་ཞུ་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་ཨིན་མས། ཨིན་རུང་འཆར་དངུལ་གྱི་ཐད་ཁར་ཐག་བཅད་བཟོ་དགོཔ་ཡོདཔ་སྦེ་བཀོད་ནུག། ཏེ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་ས་མཚམས་ཁྲོམ་ཚུ་ནང་ལུ་རེལ་ལི་ལམ་སེལ་ནི་གི་ཆིངས་ཡིག་འདི་སྤྱི་ལོ་2005་ལུ་མཚན་རྟགས་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་དངུལ་ཁང་གིས་བཏོན་ཏེ་ཡོད་མི་རྒྱལ་སྤྱིའི་དཔལ་འབྱོར་གྱི་སྙན་ཞུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འབྲུག་གི་དཔལ་འབྱོར་འདི་བརྒྱ་ཆ་4.1་གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་ནུག། སྙན་ཞུ་འདི་དང་འཁྲིལཝ་ད་ན་ཧིང་སྤྱི་ཟླ་དགུ་པའི་ནང་ས་མཚམས་ཚུ་ལོག་སྟེ་སྒོ་ཕྱེ་མི་དེ་གིས་བཟོ་གྲྭ་དང་ཞབས་ཏོག་གི་ལས་སྡེ་ཚུ་ནང་དཔལ་འབྱོར་ཡར་འཕར་འོང་ནི་ཨིནམ་ལས་དཔལ་འབྱོར་ཡར་སེང་གི་ཕོ་ཚོད་དཔག་ནི་ལུ་སྟབས་བདེ་ཡི་ཟེར་ཨིན་མས། སྤྱི་ལོ་2026་པའི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་དེ་བརྒྱ་ཆ་ནེ་གེ་ཊིབ་2.3་གུ་མར་ཕབ་སོང་ཡོདཔ་ད་ལོ་གཅིག་གི་རྒྱབ་ལས་ཚད་གཞི་དེ་ཧེང་སྐལ་ར་མར་ཕབ་འགྱོ་སྟེ་བརྒྱ་ཆ་ནེ་གེ་ཊིབ་3.3་གུ་བུད་ཡོདཔ་ཨིན། ད་རེས་ཕོ་ཚོད་དཔག་སྟེ་ཡོད་མི་ན་ཧིང་སྤྱི་ཟླ་དྲུག་པའི་ནང་འཛམ་གླིང་དངུལ་ཁང་གིས་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་ཀླད་ཀོར་དང་ཚག་དྲུག་གིས་དམའ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023་ལས་2024་གི་བར་ན་འབྲུག་པའི་དཔལ་འབྱོར་འདི་བརྒྱ་ཆ་3.7་གྱི་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། དེ་གི་རྒྱུ་རྐྱེན་ཡང་མི་མང་གི་མ་རྩ་དམའ་སུ་ཡོད་མི་དང་གློག་མེ་ལས་འགུལ་ལེ་ཤ་ཅིག་ར་དུས་ཚོད་ཁར་གྲུབ་མ་ཚུགས་ནི་དེ་གིས་ཨིནམ་སྦེ་བཀོད་ནུག། ལྷོ་ཨེ་ཤི་ཡ་གི་རྒྱལ་ཁབ་གཞན་ཚུ་དང་ཕྱདཔ་ད་འབྲུག་པའི་དཔལ་འབྱོར་ཡར་འཕར་འདི་མང་སུ་སྦེ་ཡོདཔ་ཨིན་མས། དེ་ཡང་དཔལ་འབྱོར་ཡར་འཕར་གྱི་ཕོ་ཚོད་ནང་འབྲུག་གི་འོག་ལས་སི་རི་ལང་ཀ་དང་པ་ཀི་སི་ཐན་རྐྱངམ་ཅིག་ཡོདཔ་ད་དེ་ཚུ་གི་དཔལ་འབྱོར་འདི་ཡང་བརྒྱ་ཆ་ནེ་གེ་ཊིབ་4.2་ཀྱི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མཱལ་དིབས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་འདི་བརྒྱ་ཆ་8.2་ཀྱི་ཡར་སེང་འགྱོ་ནི་དང་དེ་གི་འོག་ལས་ར་རྒྱ་གར་གྱི་འདི་བརྒྱ་ཆ་6.9་གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བང་ལ་དེཤ་དང་བལ་པོ་གི་དཔལ་འབྱོར་འདི་བརྒྱ་ཆ་5.2་དང་བརྒྱ་ཆ་5.1་གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་ཚེ་རིང་བདེ་སྐྱིད་ཀྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12་པའི་སློབ་ཕྲུག་40་གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་སྟེ་བཀལ་དོ་ཡོདཔ་ཨིན། ཏེ་དེ་ཡང་སྤྱི་ཚེས་13གྱི་ཚེ་ལན་ཤོག་ཚུ་དབྱེ་ཞིབ་འབད་ནིའི་དོན་ལས་ཁག་ཆེ་བའི་སྐབས་དེ་ནང་ལུ་ཨིང་ལིཤ་ཊུ་དང་དངོས་ཁམས་རིག་པ་དེ་ལས་རྫས་སྦྱོར་རིག་པ་དང་རྩིས་ཀྱི་ལན་ཤོག་ཚུ་མེདཔ་སྦེ་མཐོང་བའི་ཤུལ་ལུ་ཨིན་མས། ལན་ཤོག་གི་ཧོད་ཚུ་ཡང་ཞལ་བསྡུར་སྦེ་ར་སྐྱོན་རྐྱབ་སྟེ་ཆོས་ཚན་དག་པ་ཅིག་གི་ཡིག་ཤུབས་ཚུ་བཏོན་བཏང་ཡོདཔ་སྦེ་མཐོང་ནུག། ཏེ་སྤྱི་ཚེས་14གི་ཚེ་བློན་ཆེན་གྱིས་གཙོས་པའི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འགོ་དཔོན་ཚུ་དང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེའི་འགོ་དཔོན་ཚུ་དེ་ལས་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་དབུ་འཛིན་གྱི་ཚུ་གི་བར་ན་གློ་བུར་གྱི་ཞལ་འཛོམས་ཅིག་ཚོགས་ཞིནམ་ལས་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་ནང་སྙན་ཞུ་འབད་ནུག། ལན་ཤོག་ཚུ་ག་དེ་སྦེ་བཏོན་བཏང་དཔ་ཨིན་ན་གི་སྐོར་ལས་ད་རེས་ཁྲིམས་སྲུང་འགག་སྡེ་དང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དེ་ལས་སློབ་གྲྭའི་དབང་འཛིན་ཚུ་གིས་ཞིབ་དཔྱད་འབད་བའི་བསྒང་ར་འདུག། གསོ་བའི་ལྷན་ཁག་གིས་ཨ་ལུ་ཟླཝ་དྲུག་ལས་ལོ་5གི་བར་ན་འབད་མི་ཚུ་གི་དོན་ལུ་ཀོ་ཝིཌ་19བཀག་ནིའི་ཕའི་ཛར་གྱི་ཨ་ལུའི་སྨན་ཁབ་རྐྱབ་ནིའི་ལཱ་འགོ་སྒྲིག་དོ་ཡོདཔ་ཨིན་མས། ཨིན་རུང་སྨན་ཁབ་འདི་ཡུན་རིངམོ་སྦེ་ནཱ་སྡོད་མི་ཚུ་ལུ་རྐྱབ་ནི་སྦེ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་གསོ་བའི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་འབད་བའི་ཤུལ་དེ་སྦེ་གྲོས་ཐག་བཅད་ཅི་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཟླཝ་དྲུག་ལས་ལོ་5གི་བར་ན་འབད་མི་ཨ་ལུ་800དེ་ཅིག་ཡུན་རིངམོ་སྦེ་ནཱ་སྡོད་མི་འདུག་ཟེར་ཨིན་མས། ད་རུང་ཚར་གཅིག་ང་བཅས་ཀྱིས་ལོག་སྟེ་ར་ད་རིས་ཡང་ཞུ་དགོ་པས་ལགས། ང་བཅས་ཀྱི་ཨ་ལོ་འདི་ཆུང་ཀུ་ཟླཝ་དྲུག་ལས་ལོ་5གི་མན་ཆད་དང་སྦུག་ན་ལུ་ཁྱོད་ཀྱི་ནད་གཞི་ག་ཅི་ཡོད་པ་ཅིན་ནད་གཞི་སླབ་ད་ཚད་རིམས་འདྲཝ་ཨ་ནི་བཟུམ་མེན་པ་ལགས། ཨ་ཝ་ཤ་ནི་འདྲཝ་མེན་པར་ཨ་ཙི་ཡུན་རིངམོ་སྦེ་ན་མི་ཟླཝ་ལས་བྱས་པ་ཅིན་ཟླཝ་དྲུག་ལས་ཡར་ད་ཅིག་ཏེ་ན་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། ད་རུང་ཁོ་གིས་སླབ་མིའི་ནང་ནད་ཡམས་འདི་ཞི་སྟེ་ཡོདཔ་ཨིན་རུང་ཨ་ལོ་འདི་ཚུ་སྨན་ཁབ་རྐྱབ་དགོཔ་འདི་ཁག་ཆེ་བས་ཟེར་ཨིན་མས། ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི་སྐྱེཝ་ད་ཁོང་གི་ཨིམ་མུ་ནི་ཊི་ལུ་འོང་པ་གཟུགས་ཀྱི་སྟོབས་ཤུགས་ཉུང་སུ་འོང་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ལོ་སྐྱེ་ནི་གི་ཡང་གནམ་མེད་ས་མེད་ཉུང་སུ་ཅིག་ཨིན་ལགས། ལོ་ལྟར་བཞིན་དུ་བལྟ་བ་ཅིན་རོགས་དང་ཕྱད་པ་ཅིན་རོགས་ཀྱི་རྒེད་འོག་ཅིག་དང་ང་བཅས་རྒྱལ་ཁབ་ཅིག་འབདཝ་ད་འདྲན་འདྲ་ཨིན་ལགས། ཡང་ཅིན་རོགས་ཀྱི་རྒེད་འོག་ཅིག་ནང་མང་ལགས། ང་བཅས་རྒྱལ་ཁབ་ཅིག་འབད་ཨ་ནི་འབདཝ་ད་ང་བཅས་ཨ་ལོ་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོ་པས། ད་ཧེ་མ་སྐྱེ་མི་ཡང་གནམ་མེད་ས་མེད་མིན་འདུག། ད་ཡོད་མི་འདི་ང་བཅས་ག་ར་གིས་རབ་རུབ་བཏང་སྦེ་ཆ་རོགས་འབད་དེ་ཨ་ལོ་འདི་ན་མ་བཅུག་པར་དེ་མ་ཚད་ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་དྲུག་དང་འབུམ་དགུ་དེ་ཅིག་གནས་པའི་ཕའི་ཛར་གྱི་ཨ་ལུའི་སྨན་ཁབ་མཁོ་མངགས་འབད་ནི་གི་དོན་ལུ་སླབ་སྟེ་ཡོདཔ་ཨིན་མས། སྨན་ཁབ་རྐྱབ་དགོ་མི་གི་ཨ་ལུ་གི་གྱངས་ཁ་འདི་ཚུ་ཏན་ཏན་འགྱུར་བའི་གི་ཤུལ་ལུ་སྨན་ཁབ་ཚུ་གོ་རིམ་སྦེ་ཉོ་ནི་ཨིན་མས། ཏེ་དེ་སྦེ་འབད་དགོ་མི་འདི་ཡང་འགོ་དཔོན་ཚུ་གིས་འབད་བ་ཅིན་སྨན་ཁབ་ཚུ་བར་སྟོང་མ་འགྱོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་གོ་རིམ་དང་པའི་ནང་ལུ་འབད་བ་ཅིན་སྨན་ཁབ་3000་དེ་ཅིག་ཉོ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ན་ཧིང་ལོ་གཅིག་ནང་ར་ནད་འབུབ་ཨེཆ་ཨའི་ཝི་ཐོབ་མི་གསརཔ་79བདའ་ཟུན་མི་འདི་ད་ལྟོ་ཚུན་ཚོད་ལོ་གཅིག་ནང་ནད་འབུབ་ཐོབ་མི་གི་གྱངས་ཁ་མཐོ་ཤོས་ཨིན་མས། དེ་ཡང་སྤྱི་ཟླ་དང་པ་ལས་དྲུག་པ་ཚུན་ཚོད་ནད་འབུབ་ཐོབ་མི་གསརཔ་40བདའ་ཟུན་ཏེ་ཡོདཔ་ད་སྤྱི་ཟླ་བདུན་པ་ལས་12པ་ཚུན་ནད་འབུབ་ཐོབ་མི་གསརཔ་39བདའ་ཟུན་ནུག། གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ཟླ་བདུན་པ་ལས་12པ་ཚུན་ནད་འབུབ་ཐོབ་མི་ཚུ་གི་གྲས་ལས་23འདི་ཕོ་སྐྱེས་ཨིནམ་ད་གཞན་མི་16འདི་ཨམ་སྲུ་ཨིན་མས། ནད་འབུབ་ཐོབ་མི་ཚུ་ལས་མང་ཤོས་ཅིག་ར་ཉེན་སྲུང་མེད་པའི་ལུས་འབྲེལ་འབད་ནི་འདི་གིས་ཐོབ་ཡོདཔ་ད་གཉིས་འདི་ཨའི་ལས་ཨ་ལུ་ལུ་ཐོབ་མི་དང་གཅིག་འདི་ཁྲག་ཞལ་འདེབས་བྱིན་མི་ཚུ་བལྟ་འབདཝ་ད་བདའ་ཟུན་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ལོ་1993ལུ་འབྲུག་ལུ་ནད་འབུབ་འདི་འགོ་དང་པ་ངོས་འཛིན་འབད་བའི་ཤུལ་ན་ཧིང་སྤྱི་ཟླ་12པ་ཚུན་ནད་འབུབ་ཐོབ་མི་བསྡོམས་874ཐོན་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ནད་འབུབ་ཨེཆ་ཨའི་ཝི་ཡོད་མི་མི་660དེ་ཅིག་ཡོདཔ་ཨིན་མས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་ཡོད་མི་ཕོ་སྐྱེས་ཚུའི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། སྤྱི་ཚེས་14གི་ཚེ་མཐའ་དཔྱད་འགྲན་བསྡུར་ནང་སྡེ་ཚན་འདི་གིས་ཆུང་སྡེ་ཚན་འདི་རཱནསི་135གིས་ཕམ་བཏང་ནུག། ཕོ་སྐྱེས་ཚུའི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ཐེངས་དང་པ་འདི་ཡང་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་སྤྱིའི་འགྲན་བསྡུར་ཅིག་གི་དོན་ལས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་ཁ་རྐྱབ་སྟེ་སྦྱོང་བརྡར་བྱིན་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་རྫོང་ཁག་དྲུག་གི་ནང་ལས་རྩེད་འགྲན་པ་60གིས་གྲལ་ཁར་གཏོགས་ནུག། དེ་ཚུ་ཡང་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུ་ལྷོད་པའི་ཤུལ་ཁོང་ཆ་ཁྱབ་སྡེ་ཚན་བཞི་སྦེ་བགོ་བཤའ་རྐྱབ་ཞིནམ་ལས་དོ་འགྲན་འབད་བཅུག་ནུག། འབྲུག་ཀྲི་ཀེཊ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ནང་ལས་ཁོང་ཆ་ཁྱབ་ཀྱིས་རྩེད་འགྲན་པ་28གདམ་ཁ་རྐྱབ་འོང་ཟེར་ཨིནམ་ད་ད་རུང་རྩེད་འགྲན་དག་པ་ཅིག་རྩེད་པའི་ཤུལ་དེ་ཚུ་གི་གྲས་ལས་ཁོང་14འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ACCཕོ་སྐྱེས་ཚུ་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་སྤྱི་ལོ་2023གྱི་ཨེ་ཤི་ཡ་ཀབ་ཀྱི་དོན་ལུ་མཐར་འཁྱོལ་ནི་གི་སྐོར་ཐེངས་ཅིག་ཨིན་མས། དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་འབད་ཟེར་ཞུ་དོ་ལགས། ཏེ་དེ་འབདཝ་ད་དུས་ཅི་འདི་ཨེམ་ཅིག་ལེགས་ཤོམ་སྦེ་པར་ཕོར་མེནསི་འབད་མ་ཚུགས་ལགས། ད་རུང་སི་ཊིལ་དེན་ཊོབ་30སེ་ལེཀཊ་འབད་ནུག་པ་ལགས། ཨ་ནི་ཊའིམ་ནང་ལུ་ག་དེམ་ཅིག་སྦེ་ལགས་ཨ་ནི་ཊོབ་30ནང་ཡོད་པ་ཅིན་ཏེ་ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ར་འབད་ཚུགསཔ་ཅིག་འདི་འབད་ཡི་ལགས། དེ་འབདཝ་ད་ང་བཅས་ལགས་སེ་ལེཀཊ་བྱུང་མི་ང་ལས་དྲགཔ་ལེ་ཤ་འདུག་སྨོ་ཤིག་ལགས། ཨ་ནི་འབད་ནི་གིས་སེ་ལེཀཊ་བྱུང་ཚུགས་ག་མི་ཚུགས་ག་ཟེར་ད་ལྟོ་དོགས་པ་ནི་ཡོད། Selection is obviously based on their performance here. གདམ་ཁ་འདི་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་རྐྱབ་ཅི། ཏེ་ང་བཅས་ཀྱི་རྩེད་འགྲན་པ་ཚུའི་མནོ་བསམ་བཏང་ཐངས་དང་རྒྱལ་སྤྱིའི་རྩེད་འགྲན་ཚུ་ནང་གྲལ་ཁར་གཏོགས་ནིའི་འཇོན་ཐབས་དེ་ལས་གཟུགས་ཁམས་ལ་སོགས་པ་ཚུ་ག་ར་ལྟ་རྟོག་འབད་འོང་། Fitness wise, a lot of things we'll be looking at. དེ་དང་གཅིག་ཁར་ཨམ་སྲུ་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་འདི་གཟའ་ལྷགཔ་གི་ཚེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།